འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་འགོ་འདྲེན་ཐོག་ལས་སྦེ་རྒྱལ་ས་ལྟེ་བ་ཐིམ་ཕུག་ལུ་སྦེ་དབྱིན་ཟླ་གཉིས་པའི་དབྱིན་ཚེས་19ལས་21ཚུན་ཉིན་གྲངས་གསུམ་གྱི་རིང་ལུ་འབྲུག་ནང་འཁོད་ལས་བཟོ་བའི་ཅ་ཆས་ཚུ་འགྲེམས་སྟོན་གྱི་ལས་རིམ་ཅིག་འགོ་འདྲེན་འཐབ་ཡོདཔ་ཨིན། ལས་རིམ་དེ་སྦེ་འགོ་འདྲེན་འཐབ་དགོ་མི་དེ་ཡང་ང་བཅས་ར་ནང་འཁོད་ལས་བཟོ་བའི་ཅ་ཆས་ཚུ་རྫོང་ཁག་20གི་ནང་ལས་ཚོང་འབྲེལ་གྱི་ལཱ་འབད་མི་ཚུ་ག་ར་ད་རེས་རྒྱལ་ས་ལྟེ་བ་ཐིམ་ཕུག་ལུ་སྦེ་ས་ཁོངས་གཅིག་ནང་ལུ་འཛོམས་སྦེ་རང་སོའི་ཅ་ཆས་ཚུ་འགྲེམས་སྟོན་འབད་དེ་ཚོང་ཚུ་བཙོང་ཚུགསཔ་བཟོ་ནི་དང་སྤྱིར་བཏང་འབྲུག་པའི་མི་སེར་ཚུ་ག་ར་གིས་ནང་འཁོད་ལས་བཟོ་བའི་ཅ་ཆས་ཚུ་ཧ་གོ་ནི་དང་གཅིག་གིས་གཅིག་འབྲེལ་བ་འཐབ་སྟེ་གིས་སྦེ་ཚོང་འབྲེལ་གྱི་གོ་སྐབས་ཚུ་བཟོ་ནི་གི་དོན་ལས་ཡང་ཨིན་མས། འགྲེམས་སྟོན་ལས་རིམ་ནང་ལུ་ད་རེས་ཁོང་ཚོང་འབྲེལ་གྱི་ལཱ་འབད་མི་རྫོང་ཁག་20ལས་མི་ངོམ་40དེ་ཅིག་གིས་བཅའ་མར་གཏོགས་ཡོདཔ་ཨིན། ཏེ་ནང་འཁོད་ལས་བཟོ་བའི་ཅ་ཆས་ཚུ་ཡང་སོ་ནམ་དང་འབྲེལ་བའི་ཐོན་སྐྱེད། ཨོམ་དང་ཨོམ་ལས་བཟོ་བའི་ཟས། བྱ་གསོ་སྐྱོང་དང་འབྲེལ་བའི་ཅ་ཆས། མེ་ཏོག་དང་སྲོག་ཆགས་སྣ་ཚོགས་ལས་བཟོ་བའི་གི་ཐོན་སྐྱེད། བ་དང་ཚྭ་གི་ཐོན་སྐྱེད། ལག་བཟོའི་ཅ་ཆས། སྤོས་དང་སྔོ་ཤིང་གི་ཐོན་སྐྱེད། གསོལ་ཇ་གི་གྲངས་རྩིས། ཆོས་ཕྱོགས་དང་འབྲེལ་བའི་ཅ་ཆས། དེ་ལས་ནང་འཁོད་ལས་བཟོ་བའི་གྱོན་ཆས་ཚུ་འགྲེམས་སྟོན་འབད་དེ་ཡོདཔ་ཨིན། ང་རའི་མིང་འབད་བ་ཅིན་ཨོ་རྒྱན་རྡོ་རྗེ་ཟེར་སླབ་ཨིན་ལགས། ད་ལྟོ་ང་བཅས་ཀྱི་ད་བཟོ་སྐྲུན་འབད་མི་གི་ཁྲི་ཁང་འདི་གཙང་རྫོང་ཁག་ཁྲོམ་སྡེ་ནང་ལུ་ཡོད་ཟེར་ཞུ་ནི་ལགས། ད་རེས་མ་པ་ག་ཅི་ག་ཅི་ར་ཡོད་ལགས། ནཱ་ལུ་ད་རང་བཞིན་དང་འབྲེལ་བའི་གི་ད་ཅ་ཆས་འདི་ཚུ་ག་ཅི་ག་ཅི་ར་ཡོད་ལགས། ད་ལྟོ་ང་བཅས་ཀྱིས་འགོ་བཙུགསཔ་ཅིག་འབད་འབད་ནི་དེ་གིས་ད་ལྟོ་ང་བཅས་ས་ག་གི་རྒྱུ་ཆ་རྐྱངམ་ཅིག་ས་ག་གི་ད་ལྟོ་རྣམ་པ་གསུམ་སྦེ་ཡོད་ལགས། དང་པ་ས་ག་གི་མར་ཁུ་བཟོ། དེ་ལས་ས་ག་གི་པའུ་ཌར། དེ་ལས་ཨ་ནི་ས་ག་སྐམ་བཟོ་སྟེ་གིས་སྦེ་ད་ཨ་ནི་རྣམ་པ་གསུམ་སྦེ་ཡོད་ཟེར་ཞུ་ནི། ད་རེས་ཅིག་ནཱ་ལུ་ད་མ་འདྲཝ་ཅིག་ག་ཅི་མཐོང་ཡི་ཟེར་བ་ཅིན་ད་ད་རེས་ས་ག་གི་ས་ག་ལས་བརྟེན་ཏེ་གིས་སྦེ་ང་བཅས་ད་མར་ཁུ་བཟོ་སྟེ་གིས་སྦེ་མས་ལགས། འདི་ག་དེ་སྦེ་བཟོ་དོ་ག། ད་འདི་ག་ཅི་ཕན་པ་ག་ཅི་ཡོདཔ་ཨིན་ན། འདི་བཟོ་འདི་ག་ཅི་ག་ཅི་ནང་ར་ང་བཅས་ཀྱིས་ལག་ལེན་འཐབ་བཏུབ་ཨིན་ན། ཨ་ནི་ཅིག་གསུང་གནང་། ཨིན་རུང་དེ་བཞིན་ཨ་ནི་ས་ག་གི་མར་ཁུ་བཙོ་ཟེར་ད་འདི་ལགས། མི་འདི་ཚུ་རྣམ་རྟོག་ལང་མི་གི་གཞི་ཅིག་ཨིན་པས། ད་རེས་འགོ་དང་པ་འབད་ཨིན་མས། འགོ་ཐོག་དང་པ་འབད་ནི་འདི་གིས་ད་ད་རེས་ནཱ་འབྲུག་རྒྱང་བསྒྲགས་ལས་འཛིན་གྱིས་གོ་སྐབས་དེ་སྦེ་གནངམ་ད་ལུ་ད་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ད་མི་སེར་འདི་ཚུ་ད་ཨ་ནི་སྐོར་ལས་མཁྱེན་དགོཔ་འདི་གནམ་མེད་ས་མེད་གལ་ཆེ་ལགས། ད་ས་ག་གི་སྐོར་ལས་ང་བཅས་སྤྱིར་བཏང་གི་ད་ཨེཔ་ལི་ཀེ་ཤཱན་ཟེར་སླབ་མི་སྨོ་ལགས། ལགས། ད་སྤྱིར་བཏང་གི་ལག་ལེན་འཐབ་ཐངས་ཀྱི་ཨ་ནི་ཐད་ཁར་ལྷོདཔ་ད་འདི་སྨན་རིགས་བཏབ་སྨན་ག་ཅི་བཟོ་རུང་ར་ཨ་ནི་ས་ག་གི་མར་ཁུ་འདི་འགྱོཝ་མས་ལགས། ལགས། དེ་ལས་ང་བཅས་ཕུཌ་པོརོ་སེ་སིང་། ལགས། བཟའ་ནི་འཐུང་ནི་གི་རྫས་སྦྱོར་ཀམ་པ་ནི་ཨ་ནི་སྦོམ་སྦོམ་འདི་ཚུ་ཡོད་པ་ལགས། ལགས། ཨ་ནཱ་ལས་ཕར་ག་ར་ས་ག་གི་མར་ཁུ་འདི་ལག་ལེན་འཐབ་ཨིན། ད་འདི་ག་དེ་སྦེ་བཟོ་སྐྲུན་འབདཝ་སྨོ་ལགས། འདི་ཚུ་ཨ་ནི་ད་འཕྲུལ་ཆས་ར་ཡོདཔ་ཨིན་ན་ལགས། ནཱ་བུ་གིས་ག་དེ་སྦེ་གཞི་བཙུགས་འབད་དེ་ཡོད་ལགས། ད་ལྟོ་ང་བཅས་འཕྲུལ་ཆས་སྦོམ་སྦེ་ར་བཙུགས་ཏེ་ཡོད་ལགས། ལགས། ད་ལྟོ་འབྲུག་རྒྱལ་ཁབ་ནང་ལུ་སྔོན་མ་ཅིག་ཚར་གཅིག་བཙུགས་པའི་གི་ལོ་རྒྱུས་ཅིག་ཁ་ཙ་ཁ་ཉིནམ་ཅིག་གོ་ཡི། དེ་འབདཝ་ད་ལུ་ག་དེ་སྦེ་དེ་སྦེ་ཡར་སོངམ་ཨིན་ན་མ་ཤེས། ང་བཅས་འགོ་ཐོག་དང་པ་ཨིན་ཟེར་མནོ་ཡི་ལགས། ད་ད་ལྟོ་ང་བཅས་འཕྲུལ་ཆས་སྦོམ་སྦེ་ར་བཙུགས་ཏེ་ཡོད་ལགས། ང་བཅས་ཨིང་སྐད་ནང་ལུ་སླབ་པ་ཅིན་ཊེཀ་ནོ་ལོ་ཇི་འདི་སི་ཊིམ་ཌིས་ཊི་ལེ་ཤཱན་ཊེཀ་ནོ་ལོ་ཇི་ཡུསི་འབད་དོ་ལགས། སི་ཊིམ་ཌིས་ཊི་ལེ་ཤཱན། གཞན་མི་མར་ཁུ་བཟུམ་སྦེ་བཙོས་ཏེ་མེན་པར་ཞིན་ན་ང་བཅས་འདི་ཐུརུ་སི་ཊིམ་འབད་སྦེ་ལགས། ད་ཨ་ནི་སྦེ་མར་ཁུ་བཏོན་དོ་ཟེར་ཞུ་ནི། འདི་ཚོང་འབྲེལ་འཐབ་ནི་གི་དོན་ལས་ད་འདི་ཚུ་འཕྲུལ་ཆས་ད་ང་བཅས་ར་མ་དངུལ་སྦོམ་ཅ་སྦོམ་སྦེ་ར་བཙུགས་ཏེ་གིས་སྦེ་དེ་སྦེ་བཟོ་སྐྲུན་འབདཝ་ད་ལུ་ད་རིས་ང་བཅས་ར་འབྲུག་རྒྱལ་ཁབ་ནང་ལུ་བཙོང་ནི་རྐྱངམ་ཅིག་མེན་པར་གཞན་ཕྱི་ཁར་ཡང་ཏེ་དེ་སྦེ་བཙོང་ནི་གི་འདི་ཚུ་འཆར་གཞི་རེ་བརྩམས་ཏེ་གིས་སྦེ་ཚོང་འབྲེལ་གྱི་ཐད་ཁར་ག་དེ་སྦེ་འགྱོ་བཏུབ་ནི་མས་ལགས། འདི་ཚུ་ག་དེ་སྦེ་མཛད་དོ། ཌའི་ཇིན་ཇར་དང་པའུ་ཌར་གྱི་ཐད་ཁར་ལྷོདཔ་ད་འདི་ནཱ་ཅིག་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་ཚོང་འབྲེལ་འཐབ་ས་ས་གོ་གོ་སྐབས་ཅིག་འདུག་ལགས། ལགས། ད་མར་ཁུ་གི་ཐད་ཁར་ལྷོདཔ་ད་འདི་ང་བཅས་ཁ་ཙ་ཁ་ཉིནམ་ཚུན་ཚོད་འདི་ད་ང་བཅས་རྒྱལ་ཁབ་ནང་ལུ་འདི་མར་ཁུ་ལག་ལེན་འཐབ་མི་གནམ་མེད་ས་མེད་ཅིག་མེདཔ་དེ་ཟེར་མནོ་བསམ་དེ་སྦེ་བཏང་ཡི་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་དེ་སྦེ་མེན་པས་ལགས། རོགས་མར་ཁུ་གིས་ང་བཅས་ཀྱི་ཕན་ཐབས་དང་ཨ་ནི་བེ་ནི་ཕིཊ་འདི་ཚུ་བཤད་དེ་ཞུ་བའི་སྒང་ལས་རོགས་མི་འདི་ཚུ་གིས་ད་རོགས་ལག་ལེན་འཐབ་ནི་གི་ཨ་ནི་འདུག་ལགས། དེ་ལས་ནཱ་གི་རོགས་ཀེན་ཌལ་བཟོ་མི་སོཔ་ཨ་ནི་གི་ཀམ་པ་ནི་འདུག་པ་ལགས། ལགས། ད་ཨ་ནི་འདི་ཚུ་ཡང་མཁོ་དགོ་པའི་གི་ལོ་རྒྱུས་འདུག་ལགས། ཨིན་དེ་ར་འབད་དེ་འབད་ཟེར་ཅི་རུང་ར་ང་བཅས་ཀྱིས་ཕྱིར་ཚོང་འཐབ་ནི་གི་ཨ་ནི་དམིགས་པ་འདི་ཕྱིར་ཚོང་འཐབ་ནི་སྦེ་ར་བསྐྱེད་དོ་ལགས། ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་བོ་ལིའུམ་འདི་ང་བཅས་མངམ་སྦེ་ར་མངམ་སྦེ་ར་བཟོ་ནི་གི་འཆར་གཞི་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་འབྲུག་རྒྱལ་ཁབ་ནང་ལུ་བརྒྱ་ཆ་ལས་བཅད་པ་ཅིན་གྲངས་བརྒྱ་ཆ་20གི་ལས་མི་འདྲ་འོང་ལགས། ད་བརྒྱ་ཆ་80དེ་ཅིག་འདི་ང་བཅས་ཀྱིས་ཕྱིར་ཚོང་སྦེ་ར་འཐབ་འོང་ཟེར་ཞུ། ད་ཅི་ངོ་མ་ད་འདི་ཅ་ཆས་ངོ་མ་དགོཔ་འདི་ང་བཅས་ར་ས་ག་འདི་མས་པ་ལགས། འདི་ང་བཅས་ར་རྒྱལ་ཁབ་ནང་ལས་ར་ད་ཐོན་ཚུགས་ནི་བཟུམ་ཅིག་ཚོརཝ་མས་ག་ལགས། ནཱ་བུ་གིས་ཡང་འཆར་གཞི་རེ་བརྩམས་ཏེ་གིས་སྦེ་ལུང་ཕྱོགས་ནང་ལས་ཕར་ད་ང་བཅས་ར་རྒྱལ་ཁབ་ནང་ལུ་ར་འདི་ཚུ་ད་ལྟོ་ལས་བཙུགས་ནི་གི་འདི་ཚུ་འཆར་གཞི་འདི་ཚུ་ཡང་ད་ས་ག་འདི་ཚུ་ནཱ་ལས་མ་ལངམ་འདྲཝ་ཅིག་འབད་བ་ཅིན་ཕྱི་ཁ་ལས་ཏེ་ནང་འདྲེན་འབད་ནི་འདི་ཚུ་ག་དེ་སྦེ་མཛད་དོ། འཆར་གཞི་ཅིག་ག་དེ་སྦེ་བརྩམས་ཏེ་གིས་མཛད་དོ། ལགས། ཨ་ནི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ལགས། ད་ལྟོ་ཚུན་ཚོད་ཀྱི་བར་ན་ལུ་ས་ག་བཙུགས་ནི་འདི་བཙུགས་ནུག། ལགས། དེ་འབདཝ་ད་ལུ་རང་བཟའ་ནི་གི་རྐྱངམ་ཅིག་ལས་མ་བཙུགས་པས་ལགས། ཚོང་ལཱ་ཨ་ནི་འཐབ་ནི་གི་དོན་ལས་འདི་བཙུགས་ར་མ་བཙུགས་པས་ལགས། ད་མ་བཙུགས་མི་གི་གནད་དོན་ངོ་མ་འདི་ག་ཅི་འདུག་ཟེར་བ་ཅིན་བཙོང་ས་གི་ས་གོ་མེད་ནི་འདི། ལགས། ད་ད་ལྟོ་ས་ག་འབད་ཟེར་དཔེ་སྦེ་ཞུ་མས་ལགས། ལགས། ད་ལྟོ་འདི་དཔེ་རྐྱངམ་ཅིག་ཨིན་ལགས། ང་བཅས་ས་ག་གི་མར་ཁུ་ས་ག་ལས་འགོ་བཙུགས་ནངས་པ་གནངས་ཚེ་ལེ་ཤ་ཐོན་ལགས། ཀ་དམ་བཟུམ་ཅིག་གི་ལས་ང་བཅས་ཀྱིས་མར་ཁུ་བཙོང་ནི་གི་ཨ་ནི་འཆར་གཞི་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ཀྱིས་འབྲུག་ནང་གི་ནང་ར་ད་ང་བཅས་ཀྱི་བི་ཞཱན་ནང་ལུ་ལགས། དམིགས་པ་འདི་དེ་སྦེ་ར་ཡོད་ཟེར་ཞུ་ནི། ལགས། དེ་སྦེ་བཞག་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་100%་བརྒྱ་ཆ་ལས་100་ཨོར་གེ་ནིཀ་སྦེ་དགོ་ལགས། ལགས། ཏེ་ཕྱི་ཁ་ལས་ནང་འདྲེན་རྐྱབ་པ་ཅིན་ང་བཅས་ཨོར་གེ་ནིཀ། ཏེ་ང་བཅས་འབྲུག་རྒྱལ་ཁབ་འདི་བི་རེནཌ་ཟེར་སླབ་མི་སྨོ་ལགས། ལགས། ཀར་བོན་ནེ་གེ་ཊིབ་ཀཱན་ཊི་སྦེ་བི་རེནཌ་དེ་སྦེ་འགྱོ་སྟེ་ཡོད་པ། ལགས། ད་ཨ་ནི་འབད་ནི་འདི་གིས་འཛམ་བུ་གླིང་རྒྱལ་ཁབ་ག་ཏེ་གིས་དཔེ་ལྟ་ས་ཅིག་ང་བཅས་ཀྱི་འབྲུག་རྒྱལ་ཁབ་རང་བཞིན་ལས་བརྟེན་པའི་རྫས་སྦྱོར་ག་ནི་ཡང་མེད་པའི་ཐད་ར་སྦེ། ཨ་ནི་རང་བཞིན་ལས་བརྟེན་པའི་ཨིན་ཟེར་ཅི་རུང་གནམ་མེད་ས་མེད་ཕར་ལས་ཕར་ཡང་ཡིད་ཆེས་དང་ངལ་རངས་ཀྱི་སྒོ་ལས་རོགས་ཚོང་འབྲེལ་ཏེ་ད་རིས་ག་དེ་སྦེ་མི་འདི་ཚུ་གིས་ད་ག་དེ་སྦེ་ནི་ད་ཡིད་ཆེས་དང་ངལ་རངས་འདི་ཚུ་ག་དེ་སྦེ་འདུག། ཏེ་ད་རིས་ང་ར་གིས་འབད་དེ་སྦེ་ཞུ་ད་རིས་འགོ་དང་པ་སྦེ་མཐོང་དོ་བ་ལགས། ད་ཨ་ནི་འབདཝ་ད་ལུ་གཞན་མི་འདི་ཚུ་ད་རིས་ནཱ་ད་འགྲེམས་སྟོན་འབད་ས་གི་ས་གོ་ནང་ལུ་འོང་མི་འདི་ཚུ་གི་ཁ་ཐུག་ལས་ག་དེ་སྦེ་ཁོ་ར་གིས་ག་དེ་སྦེ་གསུང་ནི་འདུག་ལགས། ལགས། ཞུ་ཅིག་ལགས། ད་ཁོང་གིས་ཨ་ནི་མ་ཞུ་ངེ་མ་ཅིག་ད་རུང་ཨ་ནི་ཅིག་ད་ཅིག་གི་ལི་སུ་འདུག་ལགས། ཨ་ནི་ང་བཅས་ཀྱི་མི་སེར་འདི་གཅིག་ཁར་ལུ་ག་དེ་སྦེ་ཨ་ནི་ལག་ལེན་འཐབ་དོ་ཟེར་བ་ཅིན་ཁོང་ཨ་ནི་ཀོ་ཨོꯄ་རེ་ཊིབ་སོ་སའི་ཊི་བཟོ་སྦེ་ལགས། ལགས། ཀོ་ཨོཔ་རེ་ཊིབ་སོ་སའི་ཊི་བཟོ། ས་ག་འདི་ཚུ་ཁོང་ཨ་ནི་གོ་རོ་འབད་བཅུག། ཏེ་ས་ག་གི་ཐོན་ཁུངས་འདི་ཚུ་ག་ར་ང་བཅས་ཀྱིས་ལེན་ནི་སྦེ་ང་བཅས་ཀྱིས་MOU སའིན་རྐྱབ། ལགས། གན་ཡིག་འདི་སའིན་རྐྱབ་སྦེ་དེ་ལས་ཏེ་ཨི་ཀོ་ནོ་མི་གི་འདི་སི་ཅུ་ཨེ་ཤཱན་ཡར་དྲག་རུང་དྲག། ལགས། ཉུང་རུང་ཉུང་ང་བཅས་ཀྱི་པ་རའིསི་འདི་ཁོང་ཨ་ནི་ད་ལྟོ་གོང་འདི་ཏེ་ཡར་ཡར་སོང་ནི་མེད་པས་མར་ཡར་ཕབ་ནི་མེད་པས་ཀྲིག་ཀྲི་སྦེ་རོགས། ལགས། ཁོང་ལས་ཕན་ཐོགས་ཅིག་ང་བཅས་ལས་གནོད་པ་མེདཔ་ཅིག་སྦེ་ད་དེ་སྦེ་འཆར་གཞི་བརྩམས་ཏེ་ཧེ་མ་འབད་ཟེར་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ས་ག་བཙུགས་ནི་འདི་བཙུགས་ཡི། དེ་འབདཝ་ད་ལུ་ཚོང་འབྲེལ་འཐབ་ནི་གི་རྒྱ་སྦོམ་སྦེ་མ་བཙུགས་ནི་མ་བཙུགས་མི་འདི་བཙོང་ས་ས་གོ་མེད་ནི་དེ་གིས་ལགས། ད་ད་རུང་ཁོང་འདི་ཚུ་ཨ་ནི་བཟུམ་ཅིག་གནས་སྐབས་ཨ་ནི་བཟུམ་ཅིག་ཐོབ་པའི་སྒང་ལས་ཏེ་རོགས་ས་ག་བཙུགས་ནི་གི་འདི་གནམ་མེད་ས་མེད་སེམས་ཤུགས་བསྐྱེད་དེ་ར་ཡོད་ཟེར། ད་འགོ་ཐོག་དང་པ་ང་བཅས་བསམ་རྩེ་སྒང་རྫོང་ཁག་ནང་ལས་རྒེད་འོག་11་ཡོད། རྒེད་འོག་11་གི་མི་སེར་འདི་ཚུ་གཅིག་ཁར་ལུ་ཧ་ལམ་ཅིག་ང་བཅས་ནཱ་གུ་རུབ་ཕོརམ་འབད་ཚར་ཡི་ལགས། སྡེ་ཚན་བཟོ་ཚར་ཡི་ལགས། ད་ཨ་ནི་ལས་ཕར་དགེ་ལེགས་ཕུག་ལུ་དེ་སྦེ་ར་བཟོ་ནི། རྩི་རང་དེ་ལས་བསམ་རྩེ་ཁ་ཐུག་དེ་ལས་མོང་སྒར་བཀྲ་ཤིས་སྒང་ཨ་ནི་སྦེ་དེ་སྦེ་ད་ཤུལ་མམ་གྱི་ཟླཝ་ནང་ལས་དེ་སྦེ་འགྱོ་ནི་གི་ང་བཅས་ཀྱི་པི་ལེན་ནང་འཆར་གཞི་ནང་དེ་སྦེ་ཡོད་ཟེར་ཞུ་ནི་ཨིན། མིང་ཨ་ནི་ལ་མ་ཡང་ཡ་ཀེང་མཁར་གི་གི་ལ་ལ་ཅང་ཀེང་མཁར་ཐ་ནག་ཚང་ར་ཡ་རང་གི་ལ་ལ། མ་ཐ་ཚིང་ཧོ་ཇ་མིང་ཨ་ནི་སིང་ཡོང་ར་ཨ་ཞུ་ལེ་ལ། མ་པོ་ཐ་སྟག་གཟིག་ཆུང་འབྲུག་པ་ཨ་ཧ་རོག་ཏེ་ཨོ་མ་ཝིན་ཊར་ཨན་ཐ་ཝག་ཙི་རི་སུ་བུ་ཆུ་ཊི་ག་ཨུ་ཐ་ཧའི་ཙི་ཤུ་ཀའི་ཅ་ལ་རོག་ཏེ་གི་ཨོ་ཚིང་ཧ་ཕ་མ་ག་རི་སུ་གི་ཨོ་ད་བ་ཨོ་ཀ་ག་ནི་ཨའི་རང་གི་ནི་བུ་མ་འོང་པ་ག་ནི་ཨོ་ཐ་གི་ཕེ་ལམ་ཏོག་པི་ལ་ཨ་ཐ་ན་རོག་ཁའི་བུ་ཙི་ཤུ་ཀའི་ནི་རང་རོག་སེ་ཀུ་ཙི་ཅ་ཀུ་ལ། སོ་ན་ཧོ་ནི་ཨོ་ཐ་ཇན་དུ་བུ་ནི་ཨོ་མ་གོ་མ་ག་རང་ནི་རོག་ཏེ་ཕ་མ་གི་ཨོ་ཉ་ཨོ་ཀ་ཨོ་ཐ་བུ་རི་སུ་བུ་རོག་ཏེ་སྤྲོ་བ་སྐྱེ་ནི་རང་ཨ་ན་ལ། ནི་ཨོ་ཐ་རི་སུ་ཆུ་རང་ག་བླ་མ་ཆོས་པ་དང་ནི་རང་ཏིན་ཕའི་ག་བུ་ནི་ཨོ་ཐ་གི་ཨན་ཐན་ཏེག་ཏང་ཐུར་ཨོ་ཐ་བླ་མ་ག་ཨོ་ཐ་དབང་ཏི་ཧང་ཏི་ནང་མ་སྐབས་ཚེ་དར་ཨན་ཐན་ཨོ་ནི་བཙུགས་ནང་ཨ་ནི་ཨན་ཅི་གི་ལ། ང་ར་གི་མིང་འབད་བ་ཅིན་ཨུ་རྒྱན་ཟེར་སླབ་ཨིན། ཏེ་ང་བཅས་ཀྱི་ཨ་ནི་པྲོ་ཌག་འདི་འབད་བ་ཅིན་ད་ང་བཅས་མར་དགེ་ལེགས་ཕུག་ལུ་བཟོ་དོ་ཟེར་ཞུ་ནི་ཨིན་ལགས། ད་པྲོ་ཌག་ཟེར་སླབ་ད་ལུ་ང་བཅས་ནཱ་ལུ་ད་ལྟོ་ཧམ་པ་ལེ་ཤ་གནམ་མེད་ས་མེད་ཅིག་འདི་ད་ལྟོ་ང་བཅས་མེན་ལི་ཕོ་ཀཱས་འདི་ང་བཅས་ད་ཨོར་གེ་ནིཀ་ཨ་ནི་ཕཱརམ་ཟེར་ཏེ་ང་བཅས་ཨ་ནི་མེ་ནོར་གྱི་ལྗོངས་མ་ལགས། ཨ་ནི་ལུ་འགྱོ་དོ་ཟེར་ཞུ་ནི་ཨིན་ལགས། ཏེ་མེ་ནོར་འདི་འབདཝ་ད་ལུ་ང་བཅས་ཀྱིས་ད་ཆམ་ཕྲང་ས་ར་ཅི་ཀེན་ཟེར་ཅི་ཀེན་གྱི་ཡོད་ལགས་ང་བཅས་ཀྱི། དེ་འབདཝ་ད་ད་ང་བཅས་ཅི་ཀེན་གྱི་ལེམ་ཅིག་ཆམ་ཕྲང་ས་ར་བླུག་ད་པ་ཅིན་ཨ་ཙི་ཀེ་མི་ཀལ་འདུག་པ་ལགས། ཨ་ནི་ང་བཅས་ཀར་མ་ཕིཌ་བྱིནམ་ད་ལུ་ཀེ་མི་ཀལ་འོང་མས་པ། ད་ཨ་ནི་འབདཝ་ད་ལུ་ང་བཅས་ཁོང་ལས་ཅི་ཀེན་གྱི་ཨ་ནི་དེམ་ལེན་སྦེ་དེ་ལས་ཕར་ཌི་ཀམ་པོ་སིཊ་འབད་བཞག་པས་ཟེར་ཞུ་ནི་ཨིན་ལགས། 6 མནཐ་དེ་ཅིག་ཌི་ཀམ་པོ་སིཊ་འབད་བཞག་སྦེ་ཏེ་ལོག་ཌིག་ཨའུཊ་འབད་སྦེ་ཏེ་བཏོན་སྦེ་འབད་ཡི་ཟེར་ཞུ་ནི་ཨིན་ལགས། དེ་ལས་ད་ཨ་ནཱ་ང་བཅས་ཀྱི་ཨ་ནི་ཡོད་ལགས། ཡ་རབས་ཡ་རབས་ཀོན་ཤ་རབ་ཟེར་སླབ་སྦེ་ང་བཅས་ཀྱི་ཨ་ནི་མེན་འདི་ཨ་ནི་གྲའུནཌ་ཨེ་པཱལ་གྱིས་སྦེ་བཟོ་བཟོཝ་ཨིན་ཟེར་ཞུ་ནི་ཨིན་ལགས། ཨ་ནི་ཤུ་གར་ཕི་རི་ཚང་མ་ཨིན་ཟེར་ཞུ་ནི་ལགས། ཨ་ནི་མ་པ་ཨ་ནི་ཇ་སྦེ་འཐུང་སྦེ་འབད་རུང་ཡང་ཇ་ནང་བླུགས་སྦེ་འཐུང་སྟེ་འབད་རུང་ཡང་ཨ་ནི་ཤུ་གར་ཕི་རི་ཚང་མ་འབད་ནི་དེ་གིས་ལེགས་ཤོམ་ཨིན་ལགས། ཨ་ནི་ད་ཨ་ནི་ཡོད་ལགས། ད་ང་བཅས་མར་ཁུ་ལགས་མཱས་ཊརཌ་ཨོའིལ་དཔེ་ང་བཅས་ནང་འབད་བ་ཅིན་ད་དཔེ་གི་མར་ཁུ་མས་ལགས། ཨ་ནི་འདི་ག་ཏེ་ལས་ཐོནམ་སྨོ་ང་བཅས་མ་པ་ཨ་ནི་འདི་ང་བཅས་ཀྱིས་ད་མར་ཁུ་འདི་བཟོ་ནི་འདི་ང་བཅས་མ་བཟོ་དོ་ལགས། ད་ཨ་ནི་སིཌ་འདི་ཚུ་འདི་ཕར་གཞལམ་སྒང་ལས་འབག་འོང་དོ་ཟེར་ཞུ་ནི་ཨིན་ལགས། ནཱ་ང་བཅས་འབྲུག་རྒྱལ་ཁབ་ཀྱི་ནང་ལས་ཐོན་མི་གི་ར་མར་ཁུ་ར་ཨིན་ཟེར་ཞུ་ནི་ཨིན་ལགས། ཨོ་ལགས། ང་བཅས་ཀྱིས་ར་བཙིར་ཨིན་ལགས། ང་བཅས་ཀྱིས་ར་བཙིར། ང་བཅས་ཀྱིས་ར་མར་ལས་ར་དེམ་འབད་དེ་གི་ཨིན་ལགས། ང་བཅས་ར་མར་ལས་ར་བཟོ་སྟེ་གི་སྦེ། ད་བཙོང་ནི་གི་ཐད་ཁར་ཟེར་སླབ་རུང་ད་མ་པ་ད་ལྟོ་ང་བཅས་ནཱ་གསརཔ་ཐོན་སྦེ་འབད་ནི་དེ་གིས་ལཱ་ཁག་རྐྱབ་མས་ཟེར་ཞུ་ནི་ཨིན་ལགས། ང་བཙོང་ནི་གི་དོན་ལས་འབདཝ་ད་ ཕར་ད་མར་ཀེཊ་ནང་ང་བཅས་ད་ཁྲོམ་སྐོར་འབད་འགྱོཝ་ད་མི་འདི་ཚུ་གིས་ཧ་མི་གོ་བས་ལགས། ད་ལྟོ་སབ་ག་ཅི་ཡོདཔ་ཨིན་ན་གུ་ཅི་ཡོདཔ་ཨིན་ན་ཨ་ནི་མ་ཤིན་འདི་གིས་ཨ་ཙི་ལཱ་ཁག་འདུག་ཟེར་ཞུ་ནི་ཨིན་ལགས། ང་གི་མིང་འདི་དཀོན་མཆོག་ཟེར་སླབ་ཨིན་ལགས། དེ་ལས་ང་གིས་ཨ་ནི་ལགས་བཟོ་བཀོད་གོ་ལ་གི་བཟོ་བཀོད་འདི་ཚུ་འབད་དོ་ལགས། ཏེ་ང་གིས་བཟོ་བཀོད་འབད་བའི་གི་ང་བཅས་ཀྱི་ཚོང་ཁང་དང་ཚོང་ཁང་འབད་རུང་ད་བཟོ་བཀོད་ཁང་གི་མིང་འབད་རུང་དཀོན་མཆོག་ཀུ་ཊོར་ཟེར་ཞུ་དོ་ལགས། ད་ཨ་ནི་ཅ་ཆས་ད་མེ་ཊི་རི་ཡལ་སླབ་མས་ག་ཏེ་སྨོ་ལགས། ད་ང་གིས་འདི་ད་འདི་ད་ང་བཅས་ནང་འཁོད་ནང་ལས་ར་བཏོན་སྦེ་སྦེ་ལགས། གོ་ལ་འཐག་ནི་ཡོད་རུང་ད་སྐྱིབས་འབད་རུང་ནང་འཁོད་ནང་ལས་ར་ག་དེམ་ཅིག་འབད་ཚུགས་ཚུགས་པ་ནང་ལས་ར་བཏོན་ཏེ་འབད་ཡི་ལགས། གི་རེ་ཇུ་ཨེ་ཤཱན་གྱི་ཊའིམ་ནང་འདི་ང་བཅས་ར་སྤྲོ་བ་ག་ཅི་ནང་ཡོདཔ་ཨིན་ན་མ་ཤེས་པས་ལགས། ད་རུང་འདིའི་སྒང་ལུ་འདི་ང་བཅས་ད་ཌི་ཛའི་ནིང་བཟོ་བཀོད་བཟོ་ད་གསརཔ་ཨིན་མས་ལགས། ཨ་ནི་འབད་ནི་དེ་གིས་ཏེ་ཡུདཔ་ཅིག་ཁ་ལས་གི་རེ་ཇུ་ཨེཊ་འབད་ཚར་ཞིནམ་ལས་ལགས། དེ་ལས་རྐྱངམ་ཅིག་ད་རང་གི་སྤྲོ་བ་ཨ་ནཱ་འདུག་ཟེར་སླབ་སྦེ་ང་ར་ཤེས་སྦེ་དེ་ལས་ཨ་ནཱ་བཅའ་མར་གཏོགས་སྦེ་སྦེ་འབད་ཡི་ལགས། ད་འདི་ད་སྔོན་མ་ཨ་ནི་འགོ་དང་པ་ང་བཅས་འགོ་བཙུགས་ཡི་གི་སྒང་འདི་གནམ་མེད་ས་མེད་ཅིག་ད་ང་བཅས་ཀྱི་སྤུས་ཚད་ནང་འབད་རུང་ང་བཅས་ཀྱིས་གནམ་མེད་ས་མེད་ཅིག་ལེགས་ཤོམ་ཐོན་མ་བཏུབ་འོང་ནི་མས་ལགས། ད་ལྟོ་ད་སྔོན་མ་ར་འདི་གནམ་མེད་ས་མེད་ཅིག་མ་དེ་ད་འདི་ད་ཉོ་འབག་མི་ད་སྤྲོ་བ་སྐྱེ་མི་འདི་མང་སུ་མང་སུ་སྦེ་ར་འོང་མས་ལགས། ད་རིས་ནངས་པ་གི་ད་ལྟོ་ཨ་ནི་གསརཔ་བཟོ་མི་འདི་ཨ་ནི་བཟོ་བཟོཝ་ཨིན་ལགས། ཨ་ནི་འདི་ག་ཅི་ལོ་ལགས། ང་བཅས་ཀྱི་བལ་ངོ་མ་ང་བཅས་ཕར་ཨ་ནི་ཤར་ཕྱོགས་ཀྱི་ས་ཨ་ནི་ལགས་གཡུས་ཁ་ལས་ཐོན་མི་འདི་ཚུ་གི་ཁོང་ཚུ་གིས་འཐག་འཐགཔ་གི་མས་ལགས། སྐྱིབས་ཡང་ཁོང་ཁོང་ར་ཁྱད་ཁྱད་གི་མས་ལགས། ཨ་ནི་ཚུ་ད་ལྟོ་བཟོ་བཀོད་གསརཔ་ཅིག་ཨ་ནི་སྦེ་བཟོ་ཡི། དེ་ལས་ཨ་ནི་ཚུ་འདི་ག་ར་ང་བཅས་ཀྱི་ཨ་ནི་ལགས་ང་བཅས་ཀྱི་ནང་ང་བཅས་ཀྱི་ནེ་ཅུ་རལ་ཌའི་སླབ་མས་པ་ལགས། ཀེ་མི་ཀལ་ག་ཅི་ཡང་མ་བླུགས་པར་སྦེ་ནེ་ཅུ་རལ་ཌའི་ནང་ལས་བཟོ་བཟོཝ་ཨིན་ལགས། དེ་ལས་ཨ་ནི་བེགསི་འདི་ཚུ་འདི་ང་བཅས་ཀྱིས་གོ་ལ་བཟོ་ཚར་ཚརཝ་གི་ཨ་ནི་ལགས་ཨ་ཙི་ཙི་ལྷག་མ་ལུས་མི་འདི་ཚུ་ད་ཨ་ནི་འཕྲོ་ལུ་མ་ག་ར་འཐུ་སྦེ་སྦེ་ལགས། ང་བཅས་ཀྱིས་ག་ར་བཞག་སྦེ་སྦེ་ཏེ་ལཱ་བཀོལ་ཡི་ལགས། དེ་ལས་ཨ་ནི་ཚུ་འདི་ག་ར་ང་བཅས་ར་ནེ་ཅུ་རལ་ཌའི་འདི་ཚུ་གིས་བཟོ་བཟོཝ་གི་ལགས། ཨ་ནི་མཕ་ལརསི་འདི་ཚུ་ཤོལ་འདི་ཚུ་སྦེ་སྦེ་ཨ་ནི་བཟུམ། དེ་ལས་ཨ་ནཱ་ག་ར་ནེ་ཅུ་རལ་ཌའི་ 100% ཨ་ནི་ལགས་ཀེ་མི་ཀལ་ཕི་རི་སྦེ་སྦེ་ལགས། ང་བཅས་གོ་ལ་བཟོ་རུང་ཨི་ཀོ་ཕི་རེནཌ་ལི་སྦེ་ཨ་ནི་བཟུམ་བཟོ་དགོ་མས་པ་ལགས། ཨ་ནི་འབད་ནི་དེ་གིས་ཏེ་ཨ་ནཱ་འདི་ག་ར་ཨ་ནི་ལགས་ང་བཅས་ཀྱི་ཏེ་རང་བཞིན་གནས་སྟངས་ལུ་ཕན་ཐོགས། དེ་ལས་རང་གི་གཟུགས་ཁར་གྱོན་མི་ཡོད་རུང་གྱོན་རུང་ལགས་ང་བཅས་ཀྱི་ཧེལཐ་ཀོན་ཤིཡས་མི་འདི་ཚུ་ལུ་ཊར་གེཊ་འབད་དོ་ལགས། ངེའི་མིང་འདི་འབད་བ་ཅིན་ཏེ་ཚེ་བརྟན་རྡོ་རྗེ་ཟེར་སླབ་ཨིན་ལགས། ཏེ་ང་ར་སྲིབ་འཇམ་གསོ་སྐྱོང་མཉམ་ལས་ཚོགས་པ་ནང་ཏེ་ལཱ་འབད་དོ་ལགས་ད་ལྟོ། ཏེ་ང་བཅས་བུམ་ཐང་རྫོང་ཁག་རྒེད་འོག་ཆོས་འཁོར་ལུ་ཏེ་ད་ལྟོ་ང་བཅས་ལྕམ་མཁར་ཁྲོམ་གྱི་ཉེ་འདབས་ལུ་ཨིན་ལགས། ད་ཨ་ནི་འདི་ད་གཞན་མི་འདི་ག་ནི་ཡང་བཟོ་ནི་མེད་ལགས། ད་ང་བཅས་རྫས་སྦྱོར་ག་ནི་ཡང་མེད་པའི་གི་ཏེ་ངོ་མ་སྦེ་ར་ཏེ་རུ་བྱང་ཁོང་ར་སྲིབ་འཇམ་ཁོང་ར་གིས་འབག་འབགཔ་ཏེ་ཆུ་གི་ཚད་གཞི་འདི་ཡང་ཁོང་ར་བྱང་ཁོང་ར་གིས་ར་ཚད་གཞི་འབད་འབདཝ་གི་ཨིན་ཟེར་ཞུ་ནི་ལགས། བྱང་གི་རིགས་ལས་ལེ་ཤ་བཟོ་ནི་ཡོད་ལགས། ཏེ་ཨ་ནི་འདི་པྲོ་པོ་ལིསི་ཏེ་རུ་བྱང་གི་ནང་ལས་པྲོ་པོ་ལིསི་ཅིག་ཐོན་ནི་ཡོད་པས་ལགས། ཏེ་ཨ་ནི་འདི་ང་བཅས་ར་སྐྱོམ་ན་མི་འདི་དང་ཏེ་བྱང་ཁོག་ཚ་མི་ད་འདི་ཚུ་དང་གཅིག་ཁར་སྦེ་ཏེ་ཁོ་འདི་ཁག་ཏིག་ཏིག་སྦེ་འོང་པས་ལགས་མ་པ་འདི། ཏེ་ཨ་ནི་ཁག་ཏིག་ཏིག་སེལ་ནི་གི་དོན་ལས་ཏེ་ཆང་དང་གཅིག་ཁར་སླ་བསྲེ་རྐྱབ་སྦེ་ཏེ་བྱང་འདི་བླུགས་པས་ལགས། ཏེ་བྱང་བླུགས་སྦེ་སླ་བསྲེ་རྐྱབ་སྟེ་སྦེ་བཙོང་སྦེ་ཏེ་གཞན་མི་ག་ནི་ཡང་སླ་བསྲེ་འབད་ནི་མེད་ཟེར་ཞུ་ནི་ལགས། མ་གཞི་འདི་ད་ཚོང་འབྲེལ་འདི་སྔོན་མ་འདི་ཏེ་ལེགས་ཤོམ་སྦེ་ར་འགྱོ་ཡི་ཟེར་ཞུ་ནི་ལགས། དེ་འབདཝ་ད་ད་རུང་ད་རེས་ནངས་པ་ལེ་ཤ་ར་ཐོན་ཏེ་ཡོད་ལགས། རུང་ད་གསརཔ་ལེ་ཤ་ཐོན་ཏེ་ཡོད་ནི་འདི་གིས་ཏེ་ཚོང་འབྲེལ་གྱི་ལུ་ཨ་ཙི་ཏེ་ཐོ་ཕོག་ཅི་ཟེར་ཞུ་ནི་ལགས། ཏེ་ང་བཅས་ཏེ་འཛམ་གླིང་ཚོང་འབྲེལ་གྱི་ལཱ་ཁག་ཏེ་ཨ་ནི་ISO སར་ཊི་ཕའི་ཟེར་སླབ་མས་པ་ལགས། ད་ཨ་ནི་འདི་འབད་དེ་ཡོད་པས་ལགས། ཨིན་ནི་འདི། ངེའི་མིང་འདི་རིག་འཛིན་དབང་ཕྱུག་ཟེར་ཞུ་ཡི་ལགས། ཏེ་ངེ་གི་ལས་སྡེ་གི་མིང་འདི་བྷུ་ཊཱན་ཧར་བཱལ་ཊི་ཟེར་ཞུ་དོ། ང་བཅས་བུམ་ཐང་གི་ཨིན་ལགས། ཏེ་ད་རིས་ནཱ་འབྲུག་གཞུང་དང་PCCI གིས་ང་བཅས་ལུ་ཨ་ནི་བཟུམ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ཨ་ནི་ཧར་བཱལ་ཊི་གི་ལས་སྡེ་འདི་ནམ་འགོ་བཙུགས་ཡི་ཟེར་བ་ཅིན་2016དབྱིན་ཟླ་3པའི་ནང་འགོ་བཙུགས་ཡི་ལགས་བུམ་ཐང་ལུ། འདི་གི་ཧེ་མ་ང་བཅས་ལོ་5དེ་ཅིག་ནཱ་ཡོ་སི་པང་རི་སརཆ་སེན་ཊར་ནང་སྦེ་སྦྱོང་བརྡར་ལོ་5དེ་ཅིག་འབད་ཡི་ལགས། ཨེ་ཀར་1གི་ས་གོ་ནང་སྦེ་གཞུང་ལས་ས་ལེན་སྦེ། ཨ་ནི་སྒང་ཏེ་ལོ་5སྦྱོང་བརྡར་འབད་བའི་སྒང་ནཱ་ལེགས་ཤོམ་འགྱོ་ནི་འདི་གིས་མི་ཚུ་གིས་ཉོ་ནི་འདི་ཤེས་མི་གིས་ཤེས་ཉོ་མི་གིས་ཉོ་སྦེ། ཏེ་ཕིཌ་བེཀ་ལེགས་ཤོམ་ཐོབ་མི་འདི་གིས་ང་བཅས་དེ་ལས་ནཱ་ལས་ཕར་སྦེ་བུམ་ཐང་ང་བཅས་ར་གི་སྒེར་གྱི་ས་ཡོད་འདི་གིས་ཕར་ཨེ་ཀར་10འཕརམ་འགོ་བཙུགས་ཡི་ལགས། ཕར་ཨ་ཙི་རྒྱ་ཆེཝ་སྦེ་འབད་དགོ་པས་ཟེར་ད་མི་ཚུ་གིས་ཡང་དགའ་བས་ཟེར་མནོ་སྟེ་ཏེ་བཞེས་འོང་མས་ཟེར་མནོ་སྟེ་སྦེ། ཏེ་ང་བཅས་ཕར་ཧེ་2016ལུ་འགོ་བཙུགས། ད་2017ལས་ང་བཅས་ཨོར་གེ་ནིཀ་སར་ཊི་ཕི་ཀེ་ཤཱན་ཐོབ་ཅི་ལགས། ནཱ་གཞུང་གིས་འབད་རུང་སོ་ནམ་ལྷན་ཁག་དང་ནེ་ཤ་ནཱལ་ཨོར་གེ་ནིཀ་པོ་རོ་གརམ་གྱིས་སྦེ་ང་བཅས་ལུ་ཨོར་གེ་ནིཀ་སར་ཊི་ཕི་ཀེཊ་ཡང་གནང་། ཏེ་ང་བཅས་ད་ལྟོ་ཕྱག་ལཱ་ལཱ་འདི་ཚུ་ཡང་ཨོར་གེ་ནིཀ་ག་དེ་དྲག་དྲག་སྦེ་ད་བརྒྱ་ཆ་ལས་བརྒྱ་ཆ་སྦེ་ར་ཨོར་གེ་ནིཀ་སྦེ་ར་གནང་དོ་ཟེར་ཞུ་ནི་ལགས། འབད་དོ་ཟེར། ང་བཅས་ཨ་ནི་ཚོང་འབྲེལ་གྱི་ཐད་ཁར་ལུ་ཞུ་བ་ཅིན་ལགས། ད་ལྟོ་ཨེ་ཀར་ཕཱམ་ཨེ་ཀར་10འདི་གིས་ད་གཙོ་བོ་ད་མར་ཀེཊ་ངོ་མ་འདི་ར་ད་ལྟོ་བུམ་ཐང་དང་ཐིམ་ཕུག་ལུ་སྦེ་འགྱོ་དོ་ལགས། བཙོང་སྟེ་ཨ་ནེམ་ཅིག་གིས་ཏེ་གཞན་རྫོང་ཁག་ལས་ཕར་སྐྱེལ་མ་ཚུགས་ཟེར་ཞུ་ནི་ལགས། ཏེ་ང་བཅས་2017ལུ་རོགས་ད་རོགས་བི་སི་ཨའི་དང་ཊེཌ་གིས་སྦེ་ཏའེ་ཝན་ལུ་གོ་སྐབས་ཅིག་གནང་ཡི་ལགས། ཏེ་ང་བཅས་མར་ལས་ཕར་ཨེག་ཟི་བི་ཤཱན་ནང་འགྱོ་འབདཝ་ད་ལུ་རོགས་མར་ལས་ཡང་དགོཔ་སྦེ་ངེས་ཏིག་སྦེ་འདུག་ལགས། དེ་འབདཝ་ད་ང་བཅས་ནཱ་ཐོན་སྐྱེད་མེད་པར་ལུས་སོ་ཡི་ལགས། ཏེ་དགོ་མི་འདི་ད་ལྟོ་སིང་ག་པོར་ཐའི་ལེནཌ་དེ་ལས་ཨིན་ཌོ་ནེ་ཤི་ཡ་ལས་ཕར་ཡང་རོགས་དགོ་མི་འདུག་ལགས། ཝེཊ་ནམ་ལས་ཕར་ཡང། དེ་འབདཝ་ད་ང་བཅས་ཨེ་ཀར་10གྱིས་ད་ལྟོ་རྒྱལ་ཁབ་ནང་ན་ར་ལང་མ་ཚུགས་པར་ཨ་ཙི་ཨ་ནི་སྦེ་དཀའ་ངལ་ཡོད་ཟེར་ཞུ་ནི་ལགས། ད་ལྟོ་ཤུལ་ལས་འབད་བ་ཅིན་ང་བཅས་ད་ཨེ་ཀར་10ལས་ཨེ་ཀར་150ཡང་ཅིན་200དེ་ཅིག་རྒྱ་སྐྱེད་བཏང་། ང་བཅས་ད་ལྟོ་ས་གོ་ཡང་ང་བཅས་ར་ད་ལྟོ་ཕཱམ་ཡོད་ས་ནང་ར་ཡོད་ལགས། ཏེ་འབད་ཚུགས་པ་ཅིན་ཏེ་མི་སེར་ཚུ་ལུ་གོ་སྐབས་ཅིག་ཕུལ་ནི་སྦེ་ལགས། ང་བཅས་ཀྱིས་རྒྱ་འདི་ཁོང་གིས་བཙུགས་ནི་གི་དོན་ལུ་ལགས། ཧེ་ཟལ་ནཊ་བཟུམ་སྦེ་ཨ་ནི་སྦེ་འབད་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། ད་ང་གི་མིང་འདི་ཆོས་སྐྱིད་རྒྱལ་མཚན་ཟེར་སླབ་ཨིན་ལགས། ཏེ་ང་ར་ད་ལྟོ་སྡོད་ས་འདི་ཕར་མོང་སྒར་ལུ་ཨིན། མོང་སྒར་ལུ་ཚོང་ཆུང་ཀུ་ཅིག་རྐྱབ་སྦེ་སྡོད་དོ་ཟེར་ཞུ་ནི། མ་པ་སྐྱེས་ས་སྦོམ་ས་འདི་བཀྲ་ཤིས་གཡང་རྩེ་ལས་ཨིན་ལགས། ད་ཕར་ཚོང་ཁང་ཆུང་ཀུ་ཅིག་རྐྱབ་སྦེ་དེ་ལས་ཨ་ནི་ང་ར་གིས་ཨ་ནི་གཞན་ཅ་ལ་ནཱ་ལག་བཟོ་གི་རང་གི་ལགཔ་གིས་བཟོ་བཟོཝ་འདི་ད་ལྟོ་ཨ་ནི་མཆོད་བཤམ་དང་འབྲེལ་བའི་གི་ཨ་ནི་དཀར་མེ་གདུང་རིས་ཨ་ནི་རྐྱངམ་ཅིག་ར་བཟོ་ཡི་ཟེར་ཞུ་ནི་ལགས། ཨ་ནི་བཟོ་སྦེ་ཏེ་ལོ་ལྔ་དྲུག་དེ་ཅིག་ཡར་སོ་ཡི་ལགས། ཨ་ནི་བཟུམ་འགོ་བཙུགས་སྦེ་ཧེ་མ་འབདན་རོགས་ག་ར་རྒྱ་གར་ལས་ཨ་ནི་ཉོ་སྦེ་ཨ་ནི་འོང་ཡི་ལགས། ཏེ་ཨ་ནི་འོང་སྦེ་བཙོང་འབདཝ་ད་ཏེ་རང་གིས་བཟོ་བ་ཅིན་བཟོ་ཚུགས་ནི་མས་ཟེར་མནོ་སྟེ་གིས་སྦེ་དེ་ལས་ཨ་ནི་རང་གིས་བཟོ་སྦེ་ནཱ་བཙོངམ་ད་ལུ་ཏེ་གཙང་སྦྲ་དང་ཏེ་སྤུས་ཚད་ཨ་ཙི་ལྡན་ནི་མས་ཟེར་མནོ་སྟེ་སྦེ་ཨ་ནི་བཟོ་སྟེ་བཙོང་དོ་ཟེར་ཞུ་ནི་ལགས། ད་ལྟོ་ཚུན་ཚོད་འདི་ལཱ་འབད་མི་ཟེར་མེད། ང་ར་རྐྱངམ་ཅིག་ར་བཟོ་དོ་ཟེར་ཞུ་ནི་ལགས། ད་ལཱ་འབད་མི་ཟེར་ད་ལྟོ་ཚུན་ཚོད་འདི་ཨ་ནི་བཟོ་ཚུགསཔ་ཅིག་འདི་མ་པ་བཙོང་མ་ཚུགསཔ་ཀྱི་གནས་སྟངས་ཡང་མ་ཤར། དེ་ལས་ད་ལེགས་ཤོམ་སྦེ་ར་འགྱོ་ཡི་འགྱོ་དོ་ལགས། ཏེ་ད་ལས་ཕར་འབད་རུང་མ་པ་ཨ་ནི་བཙོང་མ་ཚུགས་པ་གི་ཨ་ནི་དཀའ་ངལ་འདི་མི་ཐོན་ནི་བཟུམ་ཅིག་འདུག་ཟེར་ཞུ་ནི་ལགས། ད་ནཱ་འགྲེམས་སྟོན་ནང་འགོ་དང་པ་ཨིན་ལགས། ད་ཚུན་ཚོད་འདི་ཨ་ནི་འགྲེམས་སྟོན་ནང་མ་འོང་ལགས། ད་ནཱ་འགྲེམས་སྟོན་ནང་འོང་སྦེ་འབདཝ་ད་ལུ་ཨ་ནི་མི་ཆེ་འབྲིང་ཆུང་གསུམ་མེད་པར་ཨ་ནི་མཁོ་མངགས་འབད་མི་དང་ཨ་ནི་ཚུ་ཡང་ཐོབ་ཅི་ཟེར་ཞུ་ནི་ལགས། གཙང་སྦྲ་འདི་མ་པ་ཨ་ནི་ང་ར་ད་ཚུན་ཚོད་འདི་ང་ར་ལགཔ་གཅིག་གིས་ར་བཟོ་ཨ་ནི་འབད་ནི་འདི་གིས་གཙང་སྦྲ་འདི་གནམ་མེད་ས་མེད་གཙང་སྦྲ་ལྡན་ཏོག་ཏོ་སྦེ་ར་ཨ་ནི་སྦེ་ར་བཟོ་དོ་ཟེར་ཞུ་ནི་ལགས། ད་མ་པ་དམིགས་ཡུལ་འདི་ར་ང་གིས་ཨ་ནི་རང་གིས་བཟོ་སྦེ་ཨ་ནི་བཙོང་པ་ཅིན་གཙང་སྦྲ་ཡང་བསྟེན་ཚུགས་པས། དེ་ལས་ཨ་ནི་སྤུས་ཚད་ཨ་ཙི་ཙི་ལྡན་ཏོག་ཏོ་ཅིག་ཕུལ་ཚུགས་པས་ཟེར་ཨ་ནི་བཟོ་བཟོཝ་ཨིན་ཟེར་ཞུ་ནི་ལགས། ད་ཨ་ནི་རོགས་དཀོན་མཆོག་ལུ་ཕུལ་ནི་འབད་ནི་འདི་གིས་ད་ཏི་རུ་ལུ་གུ་ལུ་ལྟ་སྟེ་རྐྱངམ་ཅིག་མེན་པར་སྦེ་གཙང་སྦྲ་དང་ལྡནམ་སྦེ་རོགས་ཨ་ནི་ཕུལ་མི་འདི་དང་རང་ཨ་ནི་བཟོ་མི་གཉིས་ཆ་ར་ལུ་ལེགས་ཤོམ་ཅིག་འོང་ནི་མས་ཟེར་མནོ་སྟེ་གིས་ཨ་ནི་བཟོ་བཟོཝ་ཨིན་ཟེར་ཞུ་ནི། ད་ཏེ་ཨ་ནི་ལཱ་འབད་མི་དང་ཨ་ནི་བཙོང་ནི་གི་ཐད་ཁར་ལྷོདཔ་ད་ད་ཚུན་ཚོད་ལཱ་འབད་མི་འདི་ཚད་ཡང་མི་ཚད་མ་ཚད་ལགས། ཏེ་ཨ་ནི་ད་ལས་ཕར་ཨ་ནི་ཚད་དགོ་རུང་ཏེ་ཨ་ནི་བཟུམ་འདི་ལཱ་འབད་མི་འདི་ཨ་ཙི་ཙི་དཀོན་སུ་ཅིག་འོང་ནི་བཟུམ་ཅིག་འདུག་ལགས། ག་ཅི་སྨོ་ཟེར་བ་ཅིན་ད་རེས་ནངས་པ་ཨ་ལུ་བུམོ་འདི་ཚུ་བུཚ་དང་བུམོ་འདི་ཚུ་འདི་འདི་བཟུམ་གྱི་གནམ་མེད་ས་མེད་ཅིག་སྤྲོ་བ་སྐྱེ་ནི་མིན་འདུག་ལགས། ཨ་ནི་འབད་ནི་འདི་གིས་ད་ལཱ་འབད་མི་ཐོབ་ནི་འདི་ཨ་ཙི་དཀོན་སུ་ཙམ་ཅིག་ར་འོང་ནི་བཟུམ་ཅིག་འདུག་ཟེར་ཞུ་ནི། ངེའི་མིང་འདི་ཚེ་རིང་བསམ་གྲུབ་ཟེར་སླབ་ཨིན་ལགས། ཏེ་ང་གི་ཀམ་པ་ནི་གི་མིང་འདི་འབྲུག་གི་ཚོང་འབྲེལ་ཟེར། ཏེ་Bhutanese Intricate Products ཟེར། ཏེ་ད་ལྟོ་ང་གི་ཚོང་འདི་ང་བཅས་ར་གི་འབྲུག་རྒྱལ་ཁབ་ཀྱི་ཨ་ནི་རྒྱལ་དར་དང་ང་བཅས་ར་གི་ཨ་ནི་ཅ་ལ་དེ་ལས་ཚོང་འབྲེལ་གྱི་ཨ་ནི་བཟོ་རིག་13གྱི་དེ་ལས་གོ་ལ་གི་ང་བཅས་ཀྱི་ག་ཅི་བཟོ་རིག་13གྱི་པུ་ར་ཚངམ་སྦེ་ཨ་ནི་ཀམ་པིའུ་ཊར་སིས་ཊེམ་ནང་ལུ་སྦེ་པོ་རོ་གརེ་མིང་དེ་ལས་རོགས་ཨིན་ཊར་ནེ་ཤ་ནཱལ་ལེ་ཝེལ་གྱི་ཕི་ནིཤ་ལའིན་ཀོ་ལི་ཊི་དེ་ལས་ཨ་ནི་སྤུས་ཚད་ལེགས་ཤོམ་ཏེ་ཨིན་ཊར་ནེ་ཤ་ནཱལ་ལེ་ཝེལ་གྱི་སྤུས་ཚད་བསྟན་ནི་གི་དོན་ལས་འགོ་བཙུགས་སྦེ་ཏེ་ད་ལྟོ་ལོ་ཡོདཔ་ཅིག་དྲུག་དེ་ཅིག་འགྱོ་ཡི་ལགས། ཏེ་ང་ར་གི་ བཟོ་སྐྲུན་འདི་ཡང་15ཁ་ལྷག་ནི་གི་རྟ་ལུ་སྦེ་ཏེ་མེ་ཤིན་བཞི་དེ་ཅིག་བཙུགས་ཏེ་ཡོད་ལགས། ཏེ་རང་ལུགས་ཟེརཝ་ད་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་བཟོ་རིག་ག་ཅི་ར་ཡོད་རུང་ང་བཅས་ར་གི་ནང་སེམས་ཁ་ལུ་ག་ཅི་ཡོད་མི་འདི་ཏེ་ང་བཅས་ལུ་ལེགས་ཤོམ་སྦེ་ཤེས་ཏེ་སླབ་པ་ཅིན་ང་བཅས་པྲོ་གརམ་ནང་ལུ་ཚུད་སྦེ་ག་ཅི་འབད་རུང་འབད་ཚུགསཔ་གི་ནེམ་ནེ་འབདཝ་ད་ལུ་ད་རེས་ནངས་པ་ང་བཅས་ར་གི་རྒྱལ་ཁབ་ཡར་རྒྱས་དང་འཁྲིལ་ཏེ་གི་སྦེ་སོཕཊ་ཝེར་པྲོ་གརམ་འདི་ཨ་ནི་སི་ཀིལ་འདི་ཨ་ནི་ལེ་ཊེསཊ་ཇེ་ནེ་རེ་ཤཱན་ནེགསཊ་ཏེ་ཝརལཌ་ཀི་ལཱསི་གི་ལེ་ཝེལ་ནང་ལུ་པྲོ་གརམ་དང་ཚུ་པུ་ར་ནཱ་འབྲུག་རྒྱལ་ཁབ་ནང་ལུ་བཟོ་རིག་ག་ཅི་ར་ཡོད་རུང་ནཱ་ལུ་བཟོ་ཚུགསཔ་གི་མེ་ཤིན་ཊེཀ་ནོ་ལོ་ཇི་འདི་ང་ནཱ་ཡོད་ཟེར་ཞུ་ནི་ཨིན་ལགས། ཨ་ནི་ཧེ་པི་ཨེམ་བོརོ་ཌ་རི་མེ་ཤིན་འདི་ཕར་ཇ་པཱན་ཨིན་ཌསི་ཊི་རི་ཡལ་ཀོར་པོ་རེ་ཤཱན་ལི་མི་ཊེཌ་ནང་ལས་གནམ་ལོ་2014ལུ་སྦེ་ནཱ་ང་བཅས་འབྲུག་ལུ་འགོ་དང་པ་ང་གིས་སྦེ་ནཱ་ལུ་ཏན་ཏན་ཨིན་ཟེར་ཞུ་ནི་ལགས། ཏེ་ཨ་ནི་འགོ་འདྲེན་འདི་ག་དེ་སྦེ་འཐབ་སྨོ་ཟེར་བ་ཅིན་ད་ལྟོ་ང་བཅས་ཨ་ནི་པི་ལེན་ནང་ལུ་སྦེ་ཨ་ནི་འདི་པི་ལེན་ནང་ལུ་སྦེ་ཕེརེམ་འདི་བཟོ་ཚརཝ་ཅིག་ར་ཨིན་ལགས། ཏེ་ཨ་ནི་ཊི་ཤརཊ་གེ་དར་གོ་ལ་དཀྱི་ར་ག་ཅི་ར་འབད་རུང་ཤུལ་ལས་ཨ་ནི་ཧེཌ་འདི་ཨ་ནི་ད་ལྟོ་ཝན་ཧེཌ་རྐྱངམ་ཅིག་ཨིན་ལགས། ཏེ་མཱལ་ཊི་ཧེཌ་ཡོད་པ་ཅིན་ང་བཅས་གོ་ལ་གསེར་ཤུག་གི་གོ་ལ་དཀྱི་ར་པུ་ར་ག་ར་ནཱ་ལུ་བཟོ་ཚུགས་ལགས་ཤུལ་མ། དེ་ལས་ད་ཨ་ནི་སོ་སོ་དེ་ལས་ང་བཅས་ཀྱི་ཞྭམོ་དང་ཨ་ནི་ཚུ་བཙུགས་དགོ་པ་ཅིན་དེ་ལས་ཨ་ནི་ཕེརེམ་འདི་བཏོན་སྦེ་ང་བཅས་ཞྭམོ་གི་ཕེརེམ་འདི་ཨ་ནི་སེ་ཊིང་འབད་དགོ་ལགས། ཏེ་ཞྭམོ་འདི་ཨ་ནཱ་བཙུགས། དེ་ལས་ཨ་ནཱ་ལུ་སེ་ཊིང་པུ་ར་རེ་ཌི་འགྱོ་སྦེ་དེ་ལས་གྲ་སྒྲིག་འགྱོ་ཞིནམ་ལས་དེ་ལས་ང་བཅས་ནཱ་པྲོ་གརམ་ནཱ་དཔེ་འབད་བ་ཅིན་ང་བཅས་ནཱ་བི་བི་ཨེསི་གི་ཨ་ནི་ཀེབ་ནང་ལུ་བི་བི་ཨེསི་གི་ཌི་ཛའིན་ཨེམ་བོརོ་ཌ་རི་འབད་དགོ་པ་ཅིན་ཨ་ནཱ་པྲོ་གརམ་ནང་ལས་བཟོ་ཚརཝ་ཅིག་ད་པྲོ་གརམ་ནང་ལས་ཏེ་ཨ་ནཱ་པེན་ཌྲའིབ་འདི་གིས་ཀོ་པི་འབད་སྦེ་ཏེ་ད་ཨ་ནཱ་ལུ་སི་ཀིརིན་ནང་ལུ་བཙུགས། དེ་ལས་སི་ཀིརིན་ནང་ལས་སྦེ་ནཱ་ལུ་བཙུགས་ཞིནམ་ལས་ཏེ་པྲོ་གརམ་ནང་ལུ་སི་ཊཱཊ་འབདཝ་ཅིག་ད་ཁོ་ར་ཨོ་ཊོ་མེ་ཊིཀ་གི་སྦེ་པྲོ་གརམ་ནང་ཚུདཔ་ཅིག་ར་ཨོ་ཊོ་མེ་ཊིཀ་གི་སྦེ་ཁོ་ར་བཟོ་སྦེ་པི་རིནཊ་འབད་སྦེ་དེ་ལས་སྤུས་ཚད་དང་ཚུ་པུ་ར་རོགས་ཕར་ཨིན་ཊར་ནེ་ཤ་ནཱལ་གྱི་ཕི་ནིཤ་ལའིན་ཝརལཌ་ཀི་ལཱསི་ནང་ལུ་ཐོན་འོང་ལགས། ང་གི་མིང་འཕྲིན་ལས་ཕུན་ཚོགས་ལགས། ཏེ་འབདཝ་ད་ལུ་ང་གི་མར་གསར་སྤང་རྫོང་ཁག་བདེ་སྐྱིད་གླིང་རྒེད་འོག་ཏེ་གཡུས་ཆོས་འཁོར་གླིང་ཨིན་ལགས། ཏེ་ཨ་ནི་འབད་ནི་ནཱ་སྒོང་རྡོག་ཤིང་འབྲས་བཟོ་ཁང་གི་བཟོ་གྲྭ་ཆུང་ཀུ་ཅིག་བཙུགས་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབད་ནི་གིས་ད་ལྟོ་ད་རེས་ནངས་པ་ང་བཅས་ཀྱི་དཀའ་ངལ་དང་དུས་གནས་སྐབས་དང་གནས་སྟངས་དང་བསྟུན་ཏེ་ཏེ་ང་གིས་ཨ་ནི་བཟོ་གྲྭ་ཆུང་ཀུ་ཅིག་བཙུགས་ཏེ་ཏེ་མི་སེར་ག་ར་ལུ་ཕན་ནི་གི་དོན་ལས་ཏེ་ང་བཅས་མི་ནགཔ་འདི་ཚུ་ལུ་ཏེ་ཕན་ཐབས་པའི་ཐོག་ལས་ཏེ་ཨ་ཙི་ཅིག་ཏེ་འོང་ག་ཟེར་མནོ་སྟེ་ང་གིས་ཨ་ནི་འོང་འབབ་བཟོ་ནི་གི་ཏེ་བཟོ་གྲྭ་ཆུང་ཀུ་ཅིག་བཙུགས་ཏེ་ཡོད་ལགས་ཞུ་ནི་ཨིན། ཏེ་ང་གིས་འགོ་དང་པ་ངོ་སྤྲོད་ཞུ་བ་ཅིན་ཏེ་ནཱ་འགོ་དང་པ་ང་བཅས་ཨ་ནི་ག་ཅི་ལོ་ཕྱགས་སྙིགས་ཀྱི་ཨ་ནི་པེ་པར་མ་དགོ་མི་འདི་ཚུ་གི་ཏེ་ཨ་ནི་ཤིང་འབྲས་བཟོ་ནི་གི་ཏེ་འགོ་དང་པ་ནཱ་པེ་པར་མ་དགོ་མི་འདི་ཚུ་ག་ར་ཕྱགས་སྙིགས་བསྡུ་སྦེ་ད་ཨ་ནི་ཚུ་གི་ཕྱགས་སྙིགས་ཀྱི་པེ་པར་གྱིས་སྦེ་ཏེ་ནཱ་ཀེ་ཇི་ཅིག་ཏེ་ཨ་ནི་ལས་ཕར་ཨ་ནི་གྷ་རའིན་ཌར་ནང་བཙུགས། གྷ་རའིན་ཌར་ནང་བཙུགས་ཞིནམ་ལས་ཏེ་ང་བཅས་མེ་ཤིན་ནང་ཐོན། ཏེ་མེ་ཤིན་ནང་ཐོན་ཏེ་མེ་ཤིན་ནང་ལས་པར་བཏབ་སྦེ་ཏེ་ནཱ་ཀྲོ་ལི་རེ་བཙུགས། ཀྲོ་ལི་རེ་སྐམ་སྦེ་ཏེ་ཉིམ་ནང་སྐམ་སྦེ་ཏེ་ནཱ་བཏོན། ཏེ་ཨ་ནི་སྦེ་བཟོ་དོ་ཟེར་ཞུ་ནི་ཨིན། ང་གིས་ནཱ་ཐིམ་ཕུག་ལས་ཡོད་ལགས། ཀསི་ཊ་མར་ཏེ་ནཱ་ཐིམ་ཕུག་བྱ་ཡི་ཕཱམ་འདི་ཚུ་ལས་ནཱ་ལས་སབ་ལའི་འབད་དོ། ཏེ་ཨ་ནི་ད་ལྟོ་ཊེ་འདི་ཚུ་ག་ར་ད་ལྟོ་135་bundles ཏེ་ང་གིས་ནཱ་ཨ་ནི་མཱན་ལི་ཏེ་ཕུལ་དོ་ཟེར་ཞུ་ནི་མས། ཏེ་རྫོང་ཁག་འབད་བ་ཅིན་རྫོང་ཁག་བདུན་དེ་ཅིག་སབ་ལའི་འབད་དོ་ཞུ་ནི། ང་གི་མིང་འདི་འཆི་མེད་སྒྲོལ་མ་ཨིན་ལགས། ཏེ་ནཱ་ཀིར་སོ་ནུན་འགོ་བཙུགས་པའི་འདི་ལོ་བཞི་དང་གནམ་ལོ་2016ལས་འགོ་བཙུགས་བཙུགསཔ་ཨིན་ལགས། ཏེ་ད་ང་བཅས་ཨམ་སྲུ་དང་ན་གཞོན་འདི་ཚུ་གི་སྡེ་ཚན་ཨིན་ལགས། ད་ཨ་ནི་ཀོ་ཨོ་པ་རེ་ཊིབ་ང་བཅས་སྡེ་ཚན་བཟོ་སྦེ་ལཱ་འབད་དོ་ལགས། ཏེ་ཨ་ནི་འབདཝ་ད་ང་བཅས་མངམ་ར་ཨ་ནི་ཨམ་ལ་ཀེན་ཌི་དེ་ལས་ཨ་ནི་ཌ་ལི་པེསཊ་དེ་ལས་ཌ་ལི་པའུ་ཌར་ཡོད་ལགས། ཏེ་ཨ་ནི་ལས་ཇིན་ཇར་པའུ་ཌར་ལས་ཊི་མ་ས་ལ་ཨ་ནི་འདི་ཇ་གི་ཕི་ལེ་ཝར། ཏེ་ཝེཇ་ཨི་ཟི་ཝེཇ་ཨི་ཟི། ཏེ་རོ་ཧ་ནི་ཡང་ཡོད་ལགས། ང་བཅས་ར་མི་སེར་འདི་ཚུ་གིས་ང་བཅས་འབད་ས་འབག་འོང་མེན་པ་ལགས། ཨ་ནི་འབད་ནི་འདི་གིས་ང་བཅས་ཀྱིས་ཨ་ནི་ལས་པེག་ཨ་ནི་བོ་ཊ་ལིང་འབད་འབད་བཙོང་དོ། ཏེ་ཨ་ནཱ་ལས་གི་རིན་ཌ་ལི་པི་ཀལ། པི་ཀལ་ནང་ལས་པི་ཀལ་མ་འདྲཝ་ཧམ་པ་ལེ་ཤ་ཡོད་ལགས། 15 དེ་ཅིག་ཡོད། འདི་ནང་ལས་ཨ་ནེམ་ཅིག། དེ་ལས་མིགསི་ཝེཇ་པི་ཀལ། རེཌ་ཌ་ལི། དེ་ལས་ཨ་ནི་ང་བཅས་ད་ལྟོ་མོ་བཏབ་ཀྱི་དོན་ལས་ཨ་ནི་གླང་ལེབ་ཡང་བཟོ་དོ་ལགས། གླང་ལེབ་ས་བོན། ཏེ་ཨ་ནི་པ་པ་ཡ་གི་ལགས་ཅིག། པ་པ་ཡ་གི། ཏེ་ཨ་ནི་འདི་ཨོ་རེནཇ་གི་ལགས། བཙོང་ནི་ཐད་ཁར་ལྷོདཔ་ད་ཨ་ཙི་ཅིག་ལཱ་ཁག་བཏངམ་མས་ལགས། དེ་ག་ཅི་སྨོ་ཟེར་བ་ཅིན་ང་བཅས་ཧོམ་མེཌ་ཟེརཝ་ད་སྨོ་ལགས། མི་རེ་རེ་གཉིས་གཉིས་ཀྱིས་རྐྱངམ་ཅིག་ཉོཝ་མས་པ་ལགས། ཏེ་མང་ཤོས་ཀྱིས་ར་ཨ་ནེམ་ཅིག་སྦེ་ཉོ་ནི་མིན་འདུག། ཏེ་དེ་ག་ཅི་སྨོ་ཟེར་བ་ཅིན་རོགས་ཕྱི་ཁ་གི་ནང་འདྲེན་འབད་མི་གི་གོང་ཚད་འདི་ཉུང་ཀུ་སྦེ་ཏེ་ང་བཅས་ཀྱིས་འདི་ཨ་ཙི་ཅིག་ཨ་ནི་ད་ག་ར་མེ་ནུ་ཨ་ལི་འབད་ནི་འདི་གིས་ག་ར་ང་བཅས་ར་ལག་པ་གིས་འབད་ཏེ་འཕྲུལ་ཆས་ཀྱི་ཨ་ནི་ཊེཀ་ནོ་ལོ་ཇི་མེད། ཨ་ནི་འབད་ནི་འདི་གིས་ཨ་ནི་གོང་ཚད་འདི་ཚུ་མ་པ་ལས་ར་ཡར་སྦེ་ར་འགྱོཝ་མས་ལགས། ཨ་ནི་འབདཝ་ད་རོགས་ནང་འདྲེན་འབད་མི་དང་ཏེ་ང་བཅས་ཀྱི་ནང་ན་ལས་ཐོན་མི་གི་ཐོན་སྐྱེད་འདི་ཚུ་ཨ་ནི་འགྲན་བསྡུར་འབདཝ་ད་ང་བཅས་ཀྱི་གོང་ཚད་ཡར་འགྱོ་ནི་འདི་གིས་ཏེ་ཨ་ནི་འབད་ནི་འདི་གིས་གོང་ཅིག་ཡར་འགྱོཝ་མས། ཏེ་གཅིག་འདི་མི་མང་ཤོས་ཅིག་གིས་ར་ནང་ཕྱི་ཁ་གི་ཨ་ནི་ཐོན་མི་གི་ཇོ་ལ་འདི་ཞིམ་ཏོང་ཏོ་ཡོད། མིག་ཁར་མཛེས་ཏོག་ཏོ་ཡོད་ཟེར་ཨ་ནི་སེམས་ཁར་ཚུད་སོང་ནུག་པ་ལགས། ཨ་ནི་འབད་ནི་འདི་གིས་ཁོང་གིས་མ་པ་ལས་ར་ཕྱི་ཁ་གི་ནང་ར་འགྱོ་སྦེ་ང་བཅས་ནང་ཁོ་ན་གི་ཐོན་སྐྱེད་འདི་ཨ་ནེམ་ཅིག་བཏང་མི་འདུག་ལགས། ཏེ་ཨ་ནི་འབདཝ་ད་ང་བཅས་ར་གི་ད་ཚོང་འདི་ད་རེས་ཀྱི་ད་ལྟོ་འདི་ནང་BCCI དང་DCSI ཨ་ནི་འདི་ཚུ་གི་རྒྱབ་སྐྱོར་སྦེ་ང་བཅས་ནཱ་ལྷོད་ཅི་སྨོ་ལགས། ད་ལྟོ་ད་རིས་ཀྱི་འདི་BCCI གི་ཨིན་ལགས། ཨ་ནི་Made in Bhutan གི་སྦེ་ང་བཅས་ཀྱིས་ཨ་ནི་སྦེ་ད་ལྟོ་བཅའ་མར་གཏོགས་གཏོགསཔ་ཨིན། ཏེ་ད་རིས་སྐབས་ཅིག་ཨ་ནེམ་ཅིག་འདི་བཙོང་མ་ཚུགས་ལགས། ཨ་ཙི་རེ་ཨ་ཙི་རེ་ལགས། ཨིན་རུང་མི་སེར་ཨ་ནི་ག་ཅི་ལོ་ད་མི་འདི་ཚུ་ཨ་ནི་སྦེ་འོང་སྦེ་འདི་ང་བཅས་འབྲེལ་བ་འཐབ་འབདཝ་ད་ཨ་ཙི་བཙོང་ཚུགས་འོང་ཟེར་གྱི་རེ་བ་འདི་ཨ་ནི་སྦེ་བསྐྱེད་དོ་ལགས། འདི་མ་ཚད་ད་ང་བཅས་ར་གིས་ད་མར་ཀེཊ་རྐྱབ་ནི་ཡོད་ལགས། ནཱ་ལས་ཕར་འོངམ་ད་ད་ཨ་ནི་ལོག་འབག་ནི་མེད་ལགས། ང་བཅས་ར་གི་ནཱ་ཚོང་ཁང་ནང་ལས་ཕར་རེ་རེ་ཚོང་ཁང་ཚོང་ཁང་ཌོར་ཊུ་ཌོར་ཨ་ནི་སྦེ་འགྱོ་སྦེ་ཏེ་ང་བཅས་ཀྱི་པོ་རོ་ཌག་ཨ་ནི་སྦེ་ང་བཅས་ཨམ་སྲུ་དང་ན་གཞོན་སྡེ་ཚན་གྱི་ཨིན། ཏེ་ང་བཅས་ར་ནང་གི་ནང་གི་ཨ་ནི་ཀེ་མི་ཀལ་ཕི་རི་ཨིན། ཏེ་ནེ་ཅུ་རལ་པི་རི་སར་ཝེ་ཊིབ་སྦེ་བཟོ་དོ་ཡོད། ཨ་ནི་ནཱ་བུ་གིས་ཨ་ཙི་ཅིག་ཚོང་ཁང་ནང་ལས་ཕར་བཞག་གནང་སྟེ་ཨ་ནི་རྒྱབ་སྐྱོར་ཅིག་མཛད་གནང་ཟེར་ང་བཅས་ཨ་ནི་སྦེ་ཞུ་ནི་ཨིན་ལགས། ཏེ་འགྲེམས་སྟོན་ལས་རིམ་འདི་གི་ཁོངས་ཚོང་འབྲེལ་པ་ཚུ་གིས་སླབ་དོ་བཟུམ་འབད་བ་ཅིན་ད་རེས་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་དེ་སྦེ་འགྲེམས་སྟོན་ལས་རིམ་འགོ་འདྲེན་འཐབ་མི་འདི་གིས་ཁོངས་ཚོང་ལཱ་ཆུང་ཀུ་དང་ཚོང་ལཱ་འགོ་བཙུགས་མི་ཚུ་གི་དོན་ལས་ཚོང་ཉོ་མི་དང་མཁོ་མངགས་འབད་མི་དེ་ལས་ཚོང་ལམ་ཚུ་ཨ་ཙི་རེ་བཟོ་ནིའི་གོ་སྐབས་ཚུ་ཐོབ་སྟེ་ཡོདཔ་ཨིན་མས། ཏེ་ནང་འཁོད་ལས་བཟོ་བའི་ཅ་ཆས་ཚུ་མང་ཤོས་ར་ཚོང་ལམ་མེད་པའི་དཀའ་ངལ་དང་གོང་ཚད་ཚུ་ཨ་ཙི་རེ་མཐོ་དྲགས་ཡོདཔ་ལས་བརྟེན་ཚོང་འབྲེལ་པ་ཚུ་ལུ་གདོང་ལེན་སྦོམ་ཤོས་ཅིག་འདི་བྱུང་སྟེ་ཡོདཔ་ཨིན། ཨིན་རུང་ད་རེས་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་དེ་བཟུམ་མའི་ལས་རིམ་འགོ་འདྲེན་འཐབ་མི་འདི་གིས་ཁོང་ཚོང་འབྲེལ་པ་ཚུ་ལུ་ཕན་སྦོམ་སྦེ་ར་ཐོགས་ཏེ་ཡོདཔ་ཨིན་མས།